ཏེ་ད་རིས་འབད་བ་ཅིན་ཏེ་རང་ཟླ་11པའི་གི་གནམ་གང་། ཏེ་ནངས་པ་ཟླཝ་12པའི་གི་ཚེས་1འདི་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཡོངས་གྲགས་ལུ་རོགས་ཤར་ཕྱོགས་པའི་གི་ལོ་གསར་ཟེར། ཏེ་ད་བདེ་མཆོག་མཁའ་འགྲོ་རྒྱུད་སྡེ་གི་རྒྱ་མཚོ་དང་དེ་ལས་ནག་རྩིས་པ་ལ་ལུ་ཅིག་གི་ལུགས་སྲོལ་དེ་ལས་ལྷག་པར་དུ་བླ་མ་དགོངས་པ་འདུས་པའི་གི་ལུགས་ལས་འབདཝ་ད་ལུ་ཏེ་ཟླཝ་12པའི་གི་ཚེས་1ལས་ཏེ་གནམ་ལོ་གསརཔ་ཚེསཔ་ཨིན་ཟེར་ཏེ་ཨ་ནི་སྦེ་འདུག། དེ་འབད་ནི་འདི་གིས་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་འབད་ས་ཤར་ཕྱོགས་པའི་གི་ལོ་གསར་ཟེར་ཏེ་དེ་སྦེ་རྩིསཔ་སྨོ། ཏེ་མ་པ་སྤྱིར་བཏང་གི་ཏེ་དེ་ལོ་གསར་ཅིག་ར་ཨིན་མས་ཟེར་ཞུ་ནི། ཏེ་ལྷག་པར་དུ་ཏེ་ང་བཅས་ཀྱི་ཏེ་རོགས་གསང་སྔགས་གསར་མ་ནང་ལུ་འབད་དེ་འབད་ས་ཅིག་རུང་དགུན་ཟླ་འབྲིང་པོ་ཟེརཝ་ད་ལུ་ད་ཨ་ནི་ཟླཝ་12པའི་གི་ཚེས་1ལས་འགོ་བཙུགས་བདེ་མཆོག་མཁའ་འགྲོ་རྒྱུད་སྡེ་རྒྱ་མཚོ་ལས་ཏེ་ད་ལོ་གསརཔ་ཚེསཔ་སྦེ་འབད་ནི་འདི་གིས་ཏེ་ང་བཅས་ཀྱི་ད་རེས་ཀྱི་ཏེ་ད་དགུན་ཟླ་གི་སྒྲུབ་མཆོད་འདི་ཟླཝ་12པའི་གི་ཚེས་4ལས་ཏེ་ཚེས་10ཚུན་ཚོད་བཏང་མི་ཨིན་ལགས། ཉིནམ་བདུན། ཏེ་དེ་ལས་ང་བཅས་ར་ཟླཝ་12པའི་གི་ཚེས་1འདི་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་གི་དཔལ་ལྡན་འབྲུག་པའི་གི་ཆོས་སྡེ་ཡོད་ཚད་ཅིག་ནང་ལུ་ཆོས་ཁྲིམས་གསརཔ་བཀལ་ནི་གི་དུས་ཚོད་འདི་ཟླཝ་12པའི་གི་ཚེས་1འདི་ཨིན། ཏེ་སྔར་སྲོལ་འབུལ་བའི་གི་དུས་སྟོན་ཟེར་མི་འདི་ལུ་ཏེ་རྩོད་པ་འདུག་ལགས། ལ་ལུ་ཅིག་གིས་སྔར་སྲོལ་གྱི་འབུལ་བ་འདི་ཏེ་ཕར་སྤུ་ན་ཁ་འབད་བ་ཅིན་སྒྲོམ་ཆེན་གྱི་ཁ་ཐུག། ནཱ་ཐིམ་ཕུག་འབད་བ་ཅིན་ལྷ་མོ་གི་ཏེ་སྒྲོམ་ཆེན་གྱི་ཁ་ཐུག། སྤུ་ན་ཁ་འབད་བ་ཅིན་ཏེ་མགོན་པོའི་དབང་ཕྱུག་གི་ཁ་ཐུག་ཕུལཝ་མ་གཏོགས་ཅིག་པོ་ཟླཝ་12པའི་གི་ཚེས་1ལུ་ཏེ་འབུལ་བ་ཕུལ་བའི་གི་ལུགས་སྲོལ་ཅིག་མེད་ཟེར། ཨིན་རུང་ཏེ་རོགས་ནཱ་གཞུང་གི་ཁ་ཐུག་ལས་འབད་ཏེ་ཨ་ནི་ང་བཅས་ར་གི་ག་ཅི་ལོ་ཆུ་སྤྲེལ་ངལ་གསོ་བཞག་ནི་གི་ཏེ་ལམ་ལུགས་ཅིག་བཟོ་དགོཔ་ད་ལུ་ཏེ་ཨ་ནི་གི་སྐབས་ལུ་སྟབས་བདེ་གི་ཆེད་དུ་ལུ་སྔར་སྲོལ་འབུལ་བའི་གི་དུས་སྟོན་ཟེར་བཙུགས་བཞགཔ་ཨིན་པས་ཟེར་མི་གི་ལོ་རྒྱུས་ཅིག་འདུག། ད་དེ་ག་དེ་སྦེ་ཨིན་རུང་ཏེ་ནངས་པ་ཟླཝ་12པའི་གི་ཚེས་1འདི་ཏེ་ལོ་གསར་ཐད་རི་བ་རི་ཨིན་མས་ལགས། གཅིག་འདི་ད་ང་བཅས་ར་ལོ་གསར་གཅིག་འདི་རོགས་དུས་འཛིན་ཕྱི་མ་ཟེར་འདུལ་བ་གི་ལུགས་ལས་འབད་བ་ཅིན་ཟླཝ་10པའི་གི་ཚེས་16ལས་ལོ་གསརཔ་ཚེསཔ་སྦེ་རྩི་མི་ཅིག་འདུག། དེ་ལས་ང་བཅས་ར་ནག་རྩིས་པ་སྤྱིར་བཏང་གི་ལུགས་ལས་འབད་བ་ཅིན་དེ་ལས་ཟླཝ་11པའི་གི་ཚེས་1ལས་ད་ཧ་སྤ་རོ་པའི་ལུང་པ་འདི་མས། ཨ་ནི་གུ་ལས་ཏེ་གནམ་ལོ་གསརཔ་ཚེསཔ་ཨིན་ཟེར་རྩི་མི་ཅིག་འདུག་ལགས། ད་དེ་ལས་ང་བཅས་ར་བདེ་མཆོག་མཁའ་འགྲོ་རྒྱུད་སྡེ་རྒྱ་མཚོ་དང་དེ་ལས་བླ་མ་དགོངས་འདུས་ཀྱི་དགོངས་པ་འདུས་པའི་ལུགས་ལས་འབད་བ་ཅིན་ཏེ་ཟླཝ་12པའི་གི་ཚེས་1ལུ་ལོ་གསར་ཚེསཔ་ཨིན་ཟེར་རྩི་ནི་ཅིག་ཏེ་རོགས་དང་ཕུ་ལས་ར་ཡོངས་གྲགས་ཨིན་མས། ཏེ་ཟླཝ་དང་པའི་གི་ཚེས་1ལུ་ལོ་གསར་སྦེ་རྩི་མི་འདི་ཡར་བོད་ལུ་ཨིན་ར་ཧོར་ཟླ་དང་པ་ཟེར་སླབ་འོང་། ཧོར་ཟེར་མི་འདི་ང་བཅས་ར་རྒྱ་བོད་ཧོར་གསུམ་ཟེརཝ་ད་ལུ་ཏེ་དང་ཕུ་ཏེ་རྒྱ་ནག་བོད་ཧོར་ཟེར་རུང་ཡང་ཏེ་རྒྱལ་ཁབ་ཆེན་པོ་གསུམ་འདུག་པ། ད་ཨ་ནཱ་ལུ་ཧོར་འདི་ཚུ་གིས་ཧོར་ཟེར་སླབ་ར་སླབ་ས་ཅིག་རུང་ཏེ་སོག་པོ་འདི་ཚུ་ཨིན་མས། ཏེ་མར་བོད་ཀྱི་རྒྱལ་ཁབ་འདི་ཁོང་གིས་ཚར་གཅིག་དབང་ནུག་པ་ལགས། བོད་ཀྱི་རྒྱལ་ཁབ་འདི་ཁོང་གིས་ཚར་གཅིག་དབང་ཞིནམ་ཨ་ནི་དབང་མི་གི་དགའ་སྟོན་སྦེ་ཏེ་ཟླཝ་དང་པའི་གི་ཚེས་1ལས་ལོ་གསར་སྦེ་རྩི་ཚུགསཔ་ཨིན་ཟེར་ཡོངས་གྲགས་ཨ་ནི་སྦེ་འགྱོ་འགྱོཝ་ཨིན་པས། ད་ང་བཅས་ར་ནཱ་ལུ་ནག་རྩིས་དང་དེ་ལས་མཁའ་འགྲོ་རྒྱུད་སྡེ་རྒྱ་མཚོ་དང་དེ་ལས་བླ་མ་དགོངས་འདུས་ཀྱི་རྩིས་ཀྱི་ལུགས་ལྟར་དུ་འབད་བ་ཅིན་ཟླཝ་11པའི་གི་ཚེས་1འདི་དང་ཟླཝ་12པའི་གི་ཚེས་1འདི་ལོ་གསར་སྦེ་ཨིན་མས། ད་ག་དེ་སྦེ་ཨིན་རུང་ད་ད་རེས་ནངས་པ་ང་བཅས་ར་ཡོངས་གྲགས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཤར་ཕྱོགས་འཁོར་ལོ་རྩིབས་བརྒྱད་ཟེར། ད་ནཱ་ནུབ་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་ཤར་ཝང་སྤ་གསུམ་ཟེར། མར་ལྷོ་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་ཏེ་ལྷོ་མཚམས་པ་ཟེར། ད་ཨ་ནི་སྦེ་ཡོད་པའི་གི་ནང་ལས་ཏེ་རོགས་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ཏེ་ལམ་ལུགས་སྲོལ་ལྟར་དུ་སྦེ་ཏེ་ནངས་པ་ཏེ་ང་བཅས་ར་ཤར་ཕྱོགས་པའི་གི་12པའི་གི་ལོ་གསར་ཟེར་རྩིཝ་ཨིན་པས། ཏེ་ཨིན་རུང་ཡང་ད་དུས་ཅི་ཏེ་ང་བཅས་ཀྱི་ནད་ཡམས་ཀྱི་གནས་སྟངས་ད་ཨ་ནི་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་ལེ་ཤ་སྦེ་ཏེ་ང་བཅས་ར་མི་གཅིག་ཁར་འཛོམས་ནི་དེ་བཟུམ་སྦེ་བཟའ་བཅོམ་ཟ་ནི་དེ་བཟུམ་སྦེ་ཏེ་ཕྱི་ཁ་ལས་ཕར་ཏེ་ད་མདའ་ཁུ་རུ་རྩེདམོ་རྩེ་ནི་འདི་ཚུ་ཏེ་ག་ནི་ཏེ་བཏུབ་ཡང་མི་བཏུབ་པས། ཏེ་ཡོད་ད་ཅི་མིན་འདུག་ལགས། ཏེ་ཉིནམ་གཅིག་ཏེ་ང་བཅས་ར་སྤྲོ་སྟོན་མི་ཟེར་མི་གི་ཨ་ནེམ་ཅིག་འདི་གིས་ག་ནི་འབད་མ་ཚུགས་པར་དེ་ལས་རྒྱལ་ཁབ་ནང་ལུ་ཏེ་ནད་ཡམས་འདི་སྤེལ་ད་པ་ཅིན་ཏེ་གནམ་མེད་ས་མེད་ཀྱི་ལོ་གསར་མེན་པར་ལོ་ཉེས་ཅིག་འོང་ནི་གི་ཉེན་ཁ་འདུག། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ད་ཟླཝ་12པའི་གི་ལོ་གསར་རྩིས་ཏེ་འབད་ས་ཅིག་རུང་ཏེ་ང་བཅས་ར་ཆ་མཉམ་ར་ཏེ་བཟའ་ཚང་གི་ནང་འཁོད་ནང་ལུ་ཏེ་ཧ་ཧ་ཧི་ཧི་ཟེར་ཏེ་ཕྱི་ཁ་གི་མི་དང་གཅིག་ཁར་འབྲེལ་བ་མ་འཐབ། ཏེ་ང་བཅས་ར་བཟའ་ཚང་ཁེན་འཆམ་པ་ཅིན་བཟའ་བ་ལྟོ་ཁྱད་ཆོད་ཡོད་ཟེར་སླབ་ཨིན། ཏེ་ཨིན་ཅི་མིན་ཅི་ལོ་གསར་ཨིན་ཟེརཝ་ད་ལུ་ཏེ་ད་ལྟོ་སྦེ་པགས་བཙོ་ཆང་འཐུང་དགོ་པའི་ལོ་རྒྱུས་མིན་ནུག། ཏེ་རང་ག་ཡོད་མི་འདི་སྦུག་ལུ་བཙུགས་ཧ་ཧ་ཧི་ཧི་ཟེར། ཏེ་ཕྱི་ལས་ཀྱི་ནད་ཡམས་ཀྱི་ཏེ་དེ་ལས་དཀའ་ངལ་མེདཔ་ཅིག་རྒྱལ་ཁབ་ནང་ལུ་དཀའ་ངལ་མ་བཟོ་ཅིག་མི་སྡེ་ནང་ལུ་དཀའ་ངལ་མ་བཟོ་ཅིག། ད་རེས་ནངས་པ་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་གནམ་མེད་ས་མེད་ཀྱི་ཏེ་ད་ཕྱི་རུ་གནས་གཟིམ་ནི་མེད། ཏེ་ཉི་མ་གསོལ་ཚོགས་བཞེས་ལོང་མེད་པར་ཕྱག་ལཱ་གནང་མི་གི་དུས་ཚོད། གཞུང་སྐྱོང་བློན་པོ་ལས་འགོ་བཙུགས་ཏེ་གིས་སྦེ་གཞུང་གི་ཕྱག་ལཱ་གནང་མི་འདི་ཚུ་གནམ་མེད་ས་མེད་ཀྱི་ཚ་གྱང་འབག་སྟེ་གིས་ཏེ་ཉེན་ཁ་ཅན་ཅིག་ནང་ཕར་ཏེ་འགྱོ་ཡི་གི་དུས་ཚོད། ང་བཅས་ར་མི་སེར་འབད་དེ་འབད་ས་ཅིག་རུང་ཐ་ན་གཞན་འདི་ལུ་ཏེ་རང་གི་ལོ་མི་ལོ་དུས་ཀྱི་ལོ་མཆོད་བཏང་ནི་ལས་འགོ་བཙུགས་ཏེ་གིས་ཕར་ཕུད་རྐྱབ་བཞག་པའི་གི་དུས་ཚོད་ཨ་ནེམ་ཅིག་ནང་ཕར་ལུ་ད་དེ་ལས་ལོ་གསར་ཨིན་ཟེར་གནམ་མེད་ས་མེད་ཀྱི་ཏེ་ད་དུས་ཅི་ལོ་གསར་ཟ་ནི་མིན་ནུག་ཟེར། དུས་ཅི་མདའ་རྐྱབ་ནི་མིན་ནུག། དུས་ཅི་ཁུ་རུ་རྐྱབ་ནི་མིན་ནུག། དུས་ཅི་ཆང་འཐུང་ནི་མིན་ནུག་ཟེར་སེམས་མ་ཤི་བར་ཞིནམ་ད་ཏེ་ད་ལོ་གསར་འདི་ལོ་གསར་ཨིན་པ་སྦེ་བརྩི། ཏེ་ང་བཅས་ར་ལོ་གསརཔ་འདི་ཚེསཔ་ད་ལུ་ཏེ་དྲོ་པ་ལས་ཡར་ལོང་། དེ་ལས་མཆོད་བཤམ་ནང་ལུ་ཏེ་མཆོདཔ་དཀར་མེ་འདི་ཚུ་ཕུལ་ཕྱག་འཚལ། བསྟན་པ་དང་སེམས་ཅན་གྱི་དོན་དག་ལུ་སྨོན་ལམ་བཏབ། ལྷག་པར་དུ་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་སྐྱབས་འགྲོ་འགྲོ་དོན་མཁའ་ཁྱབ་མ་འདི་ཚུ་བསགས། མ་ཎི་བགྱང་། སྨན་བླ་གི་གཟུངས་སྔགས་བགྱང་། དེ་ལས་སྒྲོལམ་བཛྲ་གུ་རུ་འཇིག་རྟེན་དབང་ཕྱུག་འདི་ཚུ་ག་དེ་དྲག་དྲག་བསགས། ཏེ་མཇུག་ལུ་ལས་དང་གློ་བུར་རྐྱེན་ལས་གྱུར་པ་ཡི་ཟེར་མི་གི་ད་འདི་ང་བཅས་ར་གི་ཏེ་ད་ས་སྐྱ་ནད་གྲོལ་གྱི་སྨོན་ལམ་འདི་ཚུ་ཏེ་ག་དེ་དྲག་དྲག་བཏབ་སྦེ་ཏེ་འཛམ་བུ་གླིང་འདི་ནང་ལུ་ཏེ་ནད་ཡམས་མུ་གེ་རྒྱུན་ཆད་དེ་གི་སྦེ་ཏེ་ཆ་མཉམ་ར་ཏེ་དགའ་སྐྱིད་ཀྱི་ངང་ལུ་མྱུར་དུ་ལོངས་སྤྱོད་བཅུག་ཟེར་གྱི་ཐུགས་སྨོན་ཏེ་ལྷ་དཀོན་མཆོག་གསུམ་སྤྱི་གཙུག་ལུ་བསྐྱེད་དེ་བཏབ། ཨ་ནི་སྦེ་ང་བཅས་ར་ཏེ་ལོ་གསར་འདི་ཤར་ཕྱོགས་པའི་ལོ་གསར་འདི་ཨ་ནི་སྦེ་བརྩི་སྲུང་ཞུ་སྟེ་གི་སྦེ་རང་རྐྱངམ་གཅིག་སྤྲོ་སྟོན་ནི་རང་རྐྱངམ་གཅིག་ཏེ་ད་ཤ་ཟ་ཆང་འཐུང་ཏེ་བཤད་མནོ་ཚད་དྲན་ཚད་དོན་མེད་ཀྱི་བག་མེད་ཀྱི་རྩེདམོ་རྩེ་ནི་གི་མནོ་བསམ་མ་བཏང་པར་ཞིནམ་ད་བློ་རྩེ་གཅིག་སྒྲིལ་གྱི་ཐོག་ལས་ད་འབདན་ཏེ་ང་བཅས་ཀྱིས་དཀོན་མཆོག་ལུ་གསོལཝ་བཏབ། ད་ཆོས་ཕྱོགས་ཀྱི་ཐོག་ལས་ཨ་ནི་སྦེ་འབད་དགོ་པས་ཟེར་སྨོན་ལམ་བཏབ་སྟེ་གི་སྦེ་ཏེ་དུས་ཅི་གི་ཟླཝ་12པའི་གི་ལོ་གསརཔ་འདི་ཚེས་པའི་སྒང་ལས་ནད་ཡམས་འདི་རིམ་པ་བཞིན་དུ་རྒྱུན་ཆད་དེ་གི་སྦེ་སང་ཕོད་ཨ་ནེམ་ཅིག་ཁར་ཏེ་ང་བཅས་ཤར་ཕྱོགས་པའི་གི་ལོ་གསར་ཚེས་11འདི་འབད་བ་ཅིན་བཀག་ཆ་ག་ནི་ཡང་མེད་པར་མདའ་རྐྱབ་མི་གིས་མདའ། ཁུ་རུ་རྐྱབ་མི་གིས་ཁུ་རུ། ཞབས་ཁྲ་རྐྱབ་མི་གིས་ཞབས་ཁྲ། ཆང་འཐུང་མི་གིས་ཆང་། བཤད་མི་གིས་བཤད་འབད་ནི་ཡོད་པའི་གི་དུས་ཚོད་གསརཔ་ཅིག་ལོག་སྟེ་ར་འོང་བཅུག་ཟེར་གྱི་སྨོན་ལམ་བཏབ་པའི་གི་ངང་ལས་ཏེ་དུས་ཅི་ཤར་ཕྱོགས་པའི་ལོ་གསར་འདི་བརྩི་སྲུང་ཞུ་གེ་ཟེར་ཞུ་ནི་དང་གཅིག་ཁར་ཏེ་ང་བཅས་ར་ཚོགས་པ་ནང་བཞུགས་མི་ཆ་མཉམ་ལུ་ཏེ་ད་ནངས་པ་ཟླཝ་12པའི་གི་ཤར་ཕྱོགས་པའི་གི་ལོ་གསར་ཚེས་1་ང་བཅས་དགུན་ཟླ་འབྲིང་པོ་ཚེས་པའི་གི་དུས་བཟང་ཆོས་ཁྲིམས་གསར་དུ་བཀལ་ཡི་གི་དུས་བཟང་ཁྱད་པར་ཅན་མངའ་གསོལ་འབུལ་ཡི་གི་དུས་བཟང་ཁྱད་པར་ཅན་འདི་ནང་ལུ་ཏེ་ད་ཆ་མཉམ་ལུ་ཏེ་ངེ་གི་ཁ་ཐུག་ལས་ཏེ་ད་སྨོན་ལམ་རྣམ་པར་དག་པའི་གི་མཚམས་སྦྱར་ནད་ཡམས་མུ་གེ་ཞི་ནི་གི་སྨོན་ལམ་དང་གཅིག་ཁར་ཏེ་ལོ་གསར་བཀྲ་ཤིས་བདེ་ལེགས་ཞུ་དོ་ཟེར་ཞུ་ནི་ལགས།